ད་དྲི་བ་དང་པ་གི་ཐད་ཁར་ལྷོདཔ་ད་ལུ་ང་བཅས་བར་མཚམས་གཤོང་ཕུག་གི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་འདུག། ཏེ་དྲི་བ་འདི་ཕུལ་ད་ཟེར་ཞུ་ནི་སྦེ་ཨིན། མི་རྗེ་ཚོགས་དཔོན་གྱིས་དབུ་མཛད་དེ་གིས་སྦེ་རྒྱལ་ཡོངས་ཚོགས་སྡེ་གི་འཐུས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་རེས་གསུང་གྲོས་ཀྱི་ཏེ་འགོ་བཙུགས་ནི་གི་གོ་སྐབས་འདི་ང་ལུ་ཨིན་མས། འདི་དང་གཅིག་ཁར་ལུ་ཚོགས་ཐེངས་བདུན་པ་འདི་ལེགས་ཤོམ་སྦེ་འགྱོ་གྲུབ་འབྲས་ཡང་ལེགས་ཤོམ་སྦེ་ཐོན་ནི་གི་རེ་བ་དང་སྨོན་ལམ་ང་རའི་ཁ་ཐུག་ལས་གང་དྲག་ཡོད་ཟེར་ཞུ་ནི། ངེ་གི་དྲི་བ་འདི་མི་རྗེ་བློན་ཆེན་ལུ་ང་བཅས་ར་དཔལ་འབྱོར་གྱི་སྐོར་ལས་ཨིན་ཟེར་ཞུ་ནི། ང་བཅས་དཔལ་འབྱོར་འདི་ཏེ་ད་ལྟོ་ལེགས་ཤོམ་མེད་པའི་གི་གནས་ཚད་འདི་ལེགས་ཤོམ་མེད་པའི་གི་ག་ར་གིས་མཁྱེན། ནད་ཡམས་ཐོན་འབདཝ་ད་ལུ་ང་བཅས་ཀྱི་དཔལ་འབྱོར་འདི་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་10་དེ་ཅིག་མར་བབས་ཡར་སོ་ནུག་ཟེར་ཞུ་ནི། ད་ཨེ་ཤི་ཡ་ལུང་ཕྱོགས་ནང་ལུ་འབད་བ་ཅིན་ཏེ་དཔལ་འབྱོར་ཚུ་ཏེ་བརྒྱ་ཆ་5.7་དེ་ཅིག་མར་བབས་ཡར་སོ་ནུག། མཐོ་ཤོས་ང་བཅས་རྒྱལ་ཁབ་ནང་ལུ་ཨིན་མས་ཟེར་ཞུ་ནི། གཅིག་ལས་འབད་བ་ཅིན་ང་བཅས་ཀྱི་གཞི་རྩ་དང་གཞི་འགྱམ་ཚུ་ལེགས་ཤོམ་མེད་པའི་གི་བརྡ་མཚོན་ཡང་ཨིན་མས་ཟེར་ཞུ་ནི། ད་ང་གིས་གནད་དོན་ཏེ་དོན་ཚན་ཏེ་ལྔ་དེ་ཅིག་ལུ་གཞི་བཞག་སྟེ་སྦེ་དྲི་བ་ཕུལ་གེ་ཟེར་ཞུ་ནི། དང་པ་འབདཝ་ད་ལུ་ང་བཅས་ར་རྒྱལ་ཡོངས་ཀྱི་བུ་ལོན། ད་ལྟོ་འབདཝ་ད་ལུ་ང་བཅས་ཀྱི་རྒྱལ་ཡོངས་ཀྱི་བུ་ལོན་འདི་ཏེ་ནང་འཁོད་ཐོན་ཁུངས་འོང་འབོར་གྱི་བརྒྱ་ཆ་འབད་བ་ཅིན་བརྒྱ་ཆ་130་དེ་ཅིག་འདུག་ཟེར་ཞུ་ནི། ད་ང་བཅས་ཀྱི་རྩིས་འབད་བ་ཅིན་ཏེ་ཐེར་འབུམ་247་དེ་ཅིག་འདུག་ཟེར་ཞུ་ནི། འདི་ནང་འཁོད་ནང་ལས་ཏེ་ད་རུང་ཕྱི་ལུ་ཕྱི་ཁ་ལུ་བཏབ་དགོ་པའི་གི་བུ་ལོན་མངམ་འདུག་ཟེར་ཞུ་ནི་ལགས། ཏེ་ད་ལས་ཕར་ང་བཅས་ཀྱི་བུ་ལོན་འདི་ཏེ་ལོ་ལྟར་བཞིན་དུ་ཏེ་ང་བཅས་ར་དཔལ་འབྱོར་འདི་ཡར་འཕར་ཏེ་བརྒྱ་ཆ་5་དེ་ཅིག་སྦེ་འགྱོ་སྟེ་འབད་ཟེར་ཅི་རུང་ཏེ་བུ་ལོན་འདི་ཧ་ལམ་ཏེ་གནམ་ལོ་2030་ནང་ལུ་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་200་དེ་ཅིག་ལུ་ཡར་སེང་འགྱོ་ནི་གི་བརྡ་མཚོན་འདུག་ཟེར་ཞུ་ནི། དེ་དང་འདྲཝ་སྦེ་ང་བཅས་ཀྱི་དཔལ་འབྱོར་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་སྒེར་སྡེ་ཨིན་མས། སྒེར་སྡེ་གི་འཆར་གཞི་ཚུ་ཡང་ལེགས་ཤོམ་སྦེ་ཏེ་ང་བཅས་ཀྱིས་གཟིགས་དགོ་པས་ཟེར་ཞུ་ནི། ད་ང་བཅས་མི་ད་ལཱ་འབད་ཚུགས་མི་མང་ཤོས་ཅིག་སོ་ནམ་ལས་སྡེ་ནང་ལུ་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་བརྒྱ་ཆ་50་དེ་ཅིག་economically productive citizen ཚུ་འདི་སོ་ནམ་ལས་སྡེ་ནང་ལུ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ཏེ་ཁོང་གི་ནང་འཁོད་ཐོན་ཁུངས་འོང་འབོར་གྱི་ཕན་རླབས་contribution to GDP འདི་ཏེ་བརྒྱ་ཆ་15་དེ་ཅིག་བ་མིན་འདུག། གཅིག་ལས་འབད་བ་ཅིན་ཚ་གྱང་སྦོམ་ཨིན་པས། གཅིག་ལས་འབད་བ་ཅིན་གོ་སྐབས་གནམ་མེད་ས་མེད་སྦོམ་འདུག་ཟེར་ཞུ་ནི། གཅིག་འདི་ད་ལྟོ་རྒྱལ་ཁབ་ནང་ལུ་དཀའ་ངལ་སྦོམ་ཤོས་ན་གཞོན་ལཱ་གཡོག་མ་ཐོབ་པའི་གི་དཀའ་ངལ་ཨིན་མས་ཟེར་ཞུ་ནི། དེ་འབདཝ་ད་ལུ་ང་བཅས་ཀྱིས་ད་ལྟོ་དཀའ་ངལ་འདི་སེལ་མ་ཚུགསཔ་འབད་བ་ཅིན་ཏེ་ན་གཞོན་སྟོང་ཕྲག་ལས་བཅད་དེ་གིས་སྦེ་ཕྱི་རྒྱལ་ཁབ་ལུ་འགྱོ་མི་དཀའ་ངལ་སེལ་མ་ཚུགསཔ་འབད་བ་ཅིན་མ་འོངས་པ་ལུ་རྒྱལ་ཁབ་ནང་ལུ་གང་ག་རྒན་རྒས་རྐྱངམ་ཅིག་ལུས་ནི་གི་ཉེན་ཁ་འདུག་ཟེར་ཞུ་ནི། ན་གཞོན་བརྒྱ་ཆ་ལས་འབད་བ་ཅིན་22་དེ་ཅིག་ཏེ་ལཱ་གཡོག་མ་ཐོབ་པའི་གི་དཀའ་ངལ་འདུག་ཟེར་ཞུ་ནི། ད་ང་བཅས་ཀྱིས་རྩིས་རེ་ཕབ་བལྟ་འབད་བ་ཅིན་ང་བཅས་ཀྱི་མི་རློབས་ཡང་ཏེ་ད་ལོ་བཅུ་ཕྲག་གཅིག་ནང་ལུ་ཏེ་ལོ་གཅིག་བ་ང་བཅས་ཀྱི་ཏེ་ལོ་བཅུ་ཕྲག་གཅིག་ནང་ལུ་ཏེ་མི་རློབས་འདི་ཡར་སེང་འདི་ཚར་བརྒྱད་བ་མི་འགྱོ་ཟེར་མས། ཏེ་ང་བཅས་ན་གཞོན་ཚུ་བདག་འཛིན་འབད་མ་ཚུགས་པ་ཅིན་ཏེ་མ་འོངས་པ་ལུ་དཔལ་འབྱོར་རྒྱལ་ཁབ་ནང་ལུ་སྟབས་མ་བདེཝ་སྦོམ་སྦེ་ར་ཐོན་ནི་གི་ཉེན་ཁ་འདུག་ཟེར་ཞུ་ནི། ད་མཇུག་ར་ང་བཅས་ཀྱི་ཏེ་དཔལ་འབྱོར་འདི་ལེགས་ཤོམ་སྦེ་བཟོ་དགོ་པ་ཅིན་ཕྱིར་ཚོང་ཨིན་མས་ཟེར་ཞུ་ནི་ལགས། ད་ལྟོ་འདི་ང་བཅས་དཔལ་འབྱོར་འདི་ནང་འདྲེན་དང་བསྟུན་པའི་གི་import driven economy ཨིན་མས་ཟེར་ཞུ་ནི་ལགས། ད་དཔལ་འབྱོར་ལེགས་ཤོམ་འགྱོ་དགོ་པ་ཅིན་ཏེ་ཕྱིར་ཚོང་འདི་ལེགས་ཤོམ་སྦེ་སྦེ་export driven economy འདི་ཏེ་བཟོ་དགོ་པས་ཟེར་ཞུ་ནི་ལགས། ཏེ་ནད་ཡམས་ཐོན་འབདཝ་ད་ལུ་ང་བཅས་ཀྱི་ད་ང་བཅས་ཕྱིར་ཚོང་ཡང་གནམ་མེད་ས་མེད་མར་བབས་ཡར་སོ་ནུག། ད་ངེ་གི་དྲི་བ་འདི་ཏེ་གཞུང་གི་ཁ་ཐུག་ལས་བུ་ལོན་གྱི་དཀའ་ངལ་སེལ་ནི། སྒེར་སྡེ་ལས་སྡེ་འདི་གོང་འཕེལ་བཏང་ནི། དེ་ལས་སོ་ནམ་གྱི་ལས་སྡེ་གོང་འཕེལ་བཏང་ནི། ན་གཞོན་ལཱ་གཡོག་མེད་པའི་གི་དཀའ་ངལ་སེལ་ནི། དེ་ལས་ང་བཅས་ར་ཕྱིར་ཚོང་ལས་བརྟེན་པའི་གི་དཔལ་འབྱོར་བཟོ་ཐབས་ལུ་ཏེ་གནས་སྐབས་དང་འཆར་གཞི་ཤེས་རབ་ཐབས་ཇུས་ཚུ་ག་ཅི་ར་ཡོད་ག་ཏེ་མི་རྗེ་བློན་ཆེན་གྱིས་ཚོགས་མང་ལུ་ཞུ་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། བཀའ་དྲིན་ཆེ་ལགས། འགོ་ལས་གྲོས་གཞི་གི་འགོ་བཙུགས་ཏེ་དེ་ལས་མཇུག་རུ་ཏེ་དྲི་བ་ག་ར་བཅུད་བསྡུ་བསྡུ་གི་སྦེ་ཏེ་དྲི་བ་ཧིང་སངས་ས་སྦེ་ར་བཀོད་དེ་ཟེར་ཞུ་ནི་སྦེ་ཨིན་ལགས། ལགས་དེ་གི་ལན་ཅིག་བློན་ཆེན་གྱི་ཧོངས་ལས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ་ཨིན། ལགས། ད་མི་རྗེ་ཚོགས་དཔོན་མཆོག་དང་ཆ་རོགས་ཚུ་དེ་ནང་གཟིགས་བཞུགས་མི་ཚུ་ག་ར་ལུ་སྐུ་གཟུགས་བཟང་པོ་ཞུ་ནི་སྦེ་ཨིན། ཏེ་ད་བར་མཚམས་གཤོང་ཕུ་གིས་བཀོད་གནང་མི་གི་དྲི་བ་འདི་མ་པ་ལན་ཧ་ལམ་ཅིག་ཁོ་ར་གི་འགྲེལ་བཤད་ནང་གསུངས་གསུངསམ་བཟུམ་སྦེ་ང་ར་གིས་དེ་སྦེ་ཚོར་ཡི། གཉིས་པ་ཟེརཝ་ད་ལུ་ལན་འདི་ད་ལྟོ་སྐབས་སུ་བབས་པའི་གཞུང་གི་འགོ་བཙུགས་ཏེ་གི་མཇུག་བསྡུ་ནི་གི་ལན་མེན་མས། མི་གཅིག་དང་གཉིས་ཀྱིས་སྦེ་ཤེས་ཏེ་གི་སྦེ་འགོ་འདྲེན་འཐབ་སྟེ་འབད་དགོ་པའི་གི་ལན་མེན་མས། ད་ལྟོ་གི་དྲི་བ་འདི་གི་ལན་འདི་ང་བཅས་ར་འབྲུག་པའི་མི་སེར་འབུམ་བདུན་དང་སྟོང་ཕྲག་ཁལ་གཅིག་རྩིས་ནང་ཡོད་མི་གི་མི་སེར་ག་ར་གིས་ཉན་དགོཔ་ཅིག་ཤེས་དགོཔ་ཅིག་དང་ལག་ལེན་འཐབ་དགོཔ་ཅིག་ཨིན་མས་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མིན་ནུག། དཔལ་འབྱོར་གྱི་གནས་སྟངས་སྒྲིང་སྒྲིང་མེད་མི་འདི་ཏེ་ཚད་གཞི་འབད་བ་ཅིན་ང་བཅས་ར་GDP growth rate minus 10 བུད་སོ་ནུག་ཟེར་མི་འདི་ཨིན་མས། ད་ཨ་ནི་ང་བཅས་ཀྱིས་ད་ལྟོ་དྲི་བ་ནང་ལུ་དེ་སྦེ་བཀོད་གནང་སྟེ་ཏེ་དྲི་བ་ཞུ་མི་འདི་གིས་མཁྱེན་ཡི་ཟེར་མནོ་ཡི་ང་ར་གིས་འབད་བ་ཅིན་ལགས། ད་ཨ་ནི་ང་བཅས་ནཱ་གི་ཚད་གཞི་རྩིས་རྐྱབ་ཐངས་ཀྱི་རིམ་པ་ལུ་སྟབས་མ་བདེཝ་ཅིག་འདུག་ཟེར། Minus 10 GDP growth rate འདི་2021གི་ཚད་གཞི་ཨིན་ལགས། 2021གི་ཚད་གཞི་འདི་2021གི་ལོ་ཕྱེད་ཀ་རྫོགས་རནམ་ད་ལྷོདཔ་མས། ད་2021གི་རྩིས་ཁྲ་འདི་ད་རེས་ནངས་པ་འབད་བ་ཅིན་དབྱིན་ཟླ་བདུན་པ་བརྒྱད་པ་དེ་ཅིག་ཁར་ལྷོད་ནི་མས། ད་ཁོང་གིས་ག་དེ་མགྱོགས་མགྱོགས་སྦེ་ཏེ་དབྱིན་ཟླ་བདུན་པ་གི་ནང་འཁོད་ནང་ཕུལ་ཚུགས་པ་ཅིན་ཟེར་ལོ་རྒྱུས་སླབ་དེས་ལགས། So minus 10 འདི་ཏེ་2020གི་ཚད་གཞི་ཨིན་མས་ཟེར་ཞུ་ནི་སྦེ། ལས་དངུལ་རྩིས་ལྷན་ཁག་ནང་ལས་སྦེ་ཁོང་ར་མཁས་མཆོག་འདི་ཚུ་གིས་རྩིས་ཕབ་ཐེ་ཐེ་སྦེ་ར་ཟླཝ་གསུམ་གསུམ་བར་ན་ཚར་རེ་བལྟ་ནི་ཡོད་ལགས། ཨ་ནི་བལྟཝ་ད་ང་བཅས་2021གི་GDP growth rate འདི་3.5 དེ་ཅིག་ལྷོད་དེ་ཡོད་ཟེར། ཏེ་འབདཝ་ཨ་ནི་ཚུ་གི་སྤྱི་བསྡོམས་རྐྱབ་སྦེ་གཞུང་འབྲེལ་གྱི་གནང་བ་འདི་ང་བཅས་ནཱ་ལས་ཕར་NSB གི་ཧོངས་ལས་ད་རེས་ཀྱི་ལོ་གི་དབྱིན་ཟླ་བདུན་པ་གི་ནང་འཁོད་ནང་ཏེ་ཕུལ་ཚུགསཔ་སྦེ་ཕུལ་གེ་ཟེར་དེ་སྦེ་སླབ་དེས་ཞུ་ནི་སྦེ། ཨ་ནི་འབདཝ་ལས་བརྟེན་གནས་སྟངས་གནམ་མེད་ས་མེད་སྐྱོ་དྲགས་ཏེ་ཏེ་པེན་ཌེ་མིག་ནད་ཡམས་འདི་གནམ་མེད་ས་མེད་དར་ཁྱབ་འགྱོ་བའི་སྐབས་ལུ་གི་ལོ་རྒྱུས་ད་རེས་ང་བཅས་ར་ནད་ཡམས་གནམ་མེད་ས་མེད་མེད། ཏེ་ད་སྒྲིག་གཞི་འདི་ཚུ་ག་ར་ཡང་ཅིག་ཐལ་སྦེ་སྡོད་པའི་སྐབས་ལུ་ཏེ་ལོ་རྒྱུས་དེ་ར་སླབ་སྡོད་ད་རུང་ཏེ་ང་བཅས་ར་མི་སེར་ལུ་གོ་བ་ཨ་ཙི་ཕྱི་འགྱུར་སྦེ་མི་འགྱོ་ག་ཟེར། གཉིས་པ་ཟེརཝ་ད་ལུ་ནང་འདྲེན་ལས་བརྟེན་མི་གི་རྒྱལ་ཁབ་ཅིག་ཨིན་མས་ལགས། ཏེ་ཕྱི་ཚོང་ལུ་གཙོ་བོ་བཏོན་དགོ། ཏེ་ཕྱི་ཚོང་གནམ་མེད་ས་མེད་འགྱོ་མ་ཚུགས་པས་ཟེར་འདུག་ཟེར་ད་ལྟོ་རུང་དྲི་བ་ནང་དེ་སྦེ་བཀོད་གནང་སྟེ། ཏེ་ཕྱི་ཚོང་འདི་ང་བཅས་ནད་ཡམས་འདི་2021ནང་འོང་ཡི། ཏེ་2021ནང་འབད་བ་ཅིན་ནང་འདྲེན་འདི་ཐེར་འབུམ་48དེ་ཅིག་དང་ཕྱི་ཚོང་འདི་ཐེར་འབུམ་28གུ་བུད་སོ་ཡི་ལགས། ལན་2021ནང་འབད་བ་ཅིན་ཕྱི་ཚོང་འདི་ཐེར་འབུམ་24གུ་བུད་སོ་ཡི་ཟེར་ཞུ་ནི་སྦེ། ད་ལྟོ་ང་བཅས་རྒྱལ་ཁབ་ནང་ལུ་ང་བཅས་ར་གིས་ད་ད་ལྟོ་ཚུན་ཚོད་བལྟཝ་ད་ལུ་ཉུང་ཤོས་ཉུང་ཤོས་འདི་ཕྱི་བཙོང་ནི་གི་འོང་འབབ་བཟོ་ནི་གི་ཏི་རུ་འདི་ཉུང་ཤོས་ཉུང་ཤོས་འདི་2021ལུ་བུད་སོ་ཡི་ལགས། ཐེར་འབུམ་24གུ་བུད་སོ་ཡི་ཟེར་ཞུ་ནི་སྦེ། ཏེ་ཨ་ནཱ་ལས་ན་ཧིང་འབད་བ་ཅིན་ཏེ་དེ་ལས་ང་བཅས་ཀྱིས་ཚུར་2021དང་གཉིས་ཀྱི་ནང་འཁོད་ནང་འབད་བ་ཅིན་ཐེར་འབུམ་25གུ་ཡར་སེང་ཡར་སོ་ཡི་ཟེར་ཞུ་ནི་སྦེ། ད་དུས་ཅི་གི་འབད་བ་ཅིན་ད་རེས་ཀྱི་འབད་བ་ཅིན་ཐེར་འབུམ་66གུ་ཡར་འཛེགས་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འདི་ང་བཅས་ར་ཕྱི་ཚོང་གི་ལམ་འདི་ཚུ་ཡང་ག་ར་ལེགས་ཤོམ་སྦེ་འགྱོ། ཅ་ལ་ཐེབས་ཕྱི་ཚོང་གི་གནས་སྐབས་ཐེབས་གསརཔ་བཏོན་བཏོནམ་ཡོད་ག་ཟེར་བ་ཅིན་མེད་ལགས། ཧེ་མ་ཡོད་མི་འདི་ཚུ་ར་ཧེ་མ་འགྱོ་མི་འདི་ཚུ་ར་ང་བཅས་ཕྱི་ཚོང་འབད་དེ་གྱངས་ཁ་ལས་འབད་བ་ཅིན་ཏེ་ང་བཅས་ར་2019པེན་ཌེ་མིག་མོ་མའི་སྐབས་ཀྱི་འོ་འདི་ད་རེས་ཨ་ཙི་ཙི་ཡར་སེང་འགྱོ་སྟེ་ཡོད་ཟེར་ཞུ་ནི་སྦེ། གནས་སྟངས་གནམ་མེད་ས་མེད་སྐྱོ་དྲགས་ཏེ་མེད་ཟེར། ཏེ་ང་ཧེ་མ་ཡང་ནཱ་ལུ་ཞུ་ཡི་ལགས། དཔལ་འབྱོར་གྱི་གནས་སྟངས་སྐྱོ་དྲགས་འགྱོཝ་ད་ལུ་ཨི་ཀོ་ནོ་མིག་ཕན་ཌ་མེན་ཊལསི་འདི་ང་བཅས་ནཱ་སྟབས་མ་བདེཝ་མེད་ནི་འདི་གིས་ཚོང་གི་ལག་ལེན་འཐབ་ནི་འདི་ཚོང་གི་རང་བཞིན་ར་སྐྱོ་དྲགས་འགྱོ་སྟེ་མེན་མ་ཤེས་ན་ང་བཅས་ནད་ཡམས་ཀྱི་སྒྲིག་གཞི་གིས་སྦེ་འབད་ཆོགཔ་མ་ཆོགཔ་གྱངས་ཁ་མང་ནི་འདི་གིས་སྦེ་ཨ་ཙི་ཙི་མར་འགྱོཝ་མ་གཏོགས་ཏེ་སྤྱིར་བཏང་གི་འགྱོ་འགྱོཝ་མེད་ཟེར། ད་རེས་ང་བཅས་ཀྱི་འདས་པའི་ཟླཝ་དྲུག་དེ་ཅིག་ནང་ལུ་ཏེ་ད་ནད་ཡམས་ཀྱི་སྒྲིག་གཞི་འདི་ཚུ་ཡངས་སུ་བཏང་ཡི་བཏང་ཡི། ཕྱི་ཚོང་ཡང་མང་སུ་ཡར་སོ་ཡི། ནང་འདྲེན་ཡང་གནམ་མེད་ས་མེད་མང་སུ་ཡར་སོ་ཡི་ལགས། ནང་འདྲེན་འདི་ཏེ་ང་བཅས་ཀྱི་ཐེར་འབུམ་80ལྷག་དོ་ལགས། ད་སྔོན་མ་2019ནང་ལུ་ཐེར་འབུམ་70ཡང་ཏེ་ནང་འདྲེན་མ་འབད། ད་རེས་ང་བཅས་ཀྱི་2021གི་ད་ལོ་ཕྱེད་དང་22ནང་འབདཝ་ད་ལུ་ཐེར་འབུམ་80དེ་ཅིག་ལང་སོ་ཡི་ཟེར་ཞུ་ནི་སྦེ། མ་གཞི་ནང་འདྲེན་ལས་བཏུབ་མི་རྒྱལ་ཁབ་ཨིན། ཨིན་རུང་ར་ནང་འདྲེན་ཡར་འཛེགས་མི་འདི་ང་བཅས་རྒྱལ་ཁབ་ནང་ལུ་ཀོན་སམ་ཤཱན་ཨིན་རུང་འདྲ་ལཱ་གི་གནས་སྟངས་ཨིན་རུང་འདྲ་ཏེ་ཡར་རྒྱས་འགྱོ་ཡི་རྟགས་འབད་དོ་བ་ལགས། ད་ལུ་ང་རའི་སེམས་ལུ་མ་དགའཝ་ཅིག་ག་ཅི་ཡོད་སྨོ་ཟེར་བ་ཅིན་quality of imports ག་ཅི་དང་ག་ཅི་ནང་འདྲེན་འབད་ག་ཞིབ་འཚོལ་འབད་བལྟཝ་ད་ལུ་ཨ་ནི་ར་འདི་སེམས་མ་དགའ་སི་སི་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ནང་འདྲེན་ཤུགས་ཆེ་ཤོས་ཆེ་ཤོས་འདི་ང་བཅས་ར་ས་སྣུམ་གྱི་ནང་ལུ་འགྱོ་སྡོད་ནུག། པེ་ཊོ་ལི་ཡམ་པོརོ་ཌགསི་ནང་འགྱོ་སྡོད་ནུག་ལགས། དེ་གི་འོག་ལས་བཟའ་འཐུང་ནང་གནམ་མེད་ས་མེད་འགྱོ་སྡོད་ནུག་ལགས། ཆུམ་སི་རི་ཡལ་གྱི་ཤ་གི་ཏེ་ཨ་ནི་སྤྲིན་དང་ཏེ་ང་བཅས་ར་པེ་ཀེཊ་ནང་འོང་མི་ཅ་ལ་ཚུ་ག་ར་བསྡོམས་ད་ཐེར་འབུམ་4དེ་ཅིག་ཨ་ནཱ་ར་འགྱོ་སྡོད་ནུག་ཟེར་ཞུ་ནི་སྦེ། དཔེ་འབད་བ་ཅིན་ཤ་གི་ནང་ར་ང་བཅས་ཐེར་འབུམ་2ལྷག་མ་ལྷག་ཅིག་ཡོད་ལགས། ཨ་ནི་གི་ནང་འདྲེན་འདི་ང་བཅས་ར་ཨིང་སྐད་ནང་འབད་བ་ཅིན་quality of imports ལེགས་ཤོམ་མིན་ནུག་ལགས། ང་བཅས་ར་རྒྱལ་ཁབ་འདི་ནཱ་ལས་ཕར་མདུན་དུ་གོང་མ་མདུན་དུ་བཟང་འགྱོཝ་ད་ལུ་ན་གཞོན་སྒྲིང་སྒྲི་བཟོ་ནི་གི་དོན་ལུ་མི་སྟོབས་སྒྲིང་སྒྲི་བཟོ་ནི་གི་དོན་ལུ་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་སྒྲིང་སྒྲི་བཟོ་ནི་གི་དོན་ལུ་གི་ནང་འདྲེན་འབད་བའི་གི་ཅ་ལ་འདུག་ག་ཟེར་བ་ཅིན་མིན་ནུག་ལགས། ཡོདཔ་ཅིག་ནང་འདྲེན་འབད་མི་ཅ་ལ་འདི་ཚུ་མང་ཤོས་ར་ཏེ་ཁ་ལས་ཟ་ཨུབ་ལས་ཐོན་ནི་གི་ཅ་ལ་ཙང་ཙ་ཨིན་མས་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ཏེ་ནང་འདྲེན་གྱི་གྱངས་ཁ་ལས་ཅིག་སོང་པ་ཅིན་འདི་ཡར་སེང་འགྱོ་སྟེ་ཡོད། དེ་ང་བཅས་ར་རྒྱལ་ཁབ་ཀྱི་ད་རེས་ནངས་པ་གི་དཔལ་འབྱོར་གྱི་གནས་སྟངས་ལོག་པའི་གི་ངོ་རྟགས་ངོ་མ་ཅིག་ཨིན་མས། དཔེ་ངོ་མ་ཅིག་ཨིན་ལགས། པི་རི་པེན་ཌེ་མིག་གི་ལེ་ཝེལ་ནང་འདི་འཇམ་ཏོག་ཏོ་སྦེ་ལྷོད་དེ་ཡོད་ཟེར་ཞུ་ནི་སྦེ། དེ་འབདཝ་ད་ཨ་ནི་ནང་འདྲེན་གྱི་ཏེ་སྤུས་ཚད་འདི་འབད་བ་ཅིན་དགའ་ཏོག་ཏོ་མིན་ནུག་ལགས། དེ་བཟུམ་སྦེ་ར་ང་བཅས་ར་ཏེ་ཅིག་ཏོག་ཏོ་དྲི་བ་ནང་དེ་སྦེ་ར་བཀོད་གནང་སྟེ་ཕྱི་ཚོང་གི་ཨིན་མས། ཕྱིར་ཚོང་གི་ཏི་རུ་གི་འོང་འབབ་གྱངས་ཁ་ལས་ཅིག་བལྟ་བ་ཅིན་ང་བཅས་ནད་ཡམས་མང་མི་ཧེ་མ་དང་ད་རེས་ཕྱདཔ་ད་ལུ་ཡར་སེང་འགྱོ་སྟེ་ཡོད། བརྒྱ་ཆ་ལས་10་དེ་ཅིག་ཡར་སེང་འགྱོ་སྟེ་ཡོད་ཟེར་ཞུ་ནི་སྦེ། དེ་འབདཝ་ད་དེ་ང་བཅས་ར་ཞིབ་འཚོལ་འབད་འབདཝ་ད་ཀོ་ལི་ཊི་ཨོཕ་ཨེགསི་པོརཊ་འདི་ད་ལྟོ་ནཱ་ལུ་གནམ་མེད་ས་མེད་མིན་ནུག་ལགས། ཏེ་མཐོ་ཤོས་མཐོ་ཤོས་འདི་ང་བཅས་ར་གློག་མེ་ལས་བརྟེན་ཏེ་ལོ་རེ་རེ་ནང་ལུ་ཐེར་འབུམ་24 23་དེ་ར་འོང་སྟེ་ཡོད་ལགས། ཏེ་དེ་ལས་མར་ཐབས་ཆེ་བའི་སྒང་ལས་མང་ཤོས་ཏེ་ང་བཅས་ར་རྡོ་གི་ལཱ་ཨིན་མས་ལགས། དེ་ནང་ལུ་རྡོ་གི་ཟེརཝ་ད་ལུ་ཏེ་ད་གཏེར་རྫས་ཀྱི་སྟབས་མ་ཨ་ནི་ཧམ་པ་མ་འདྲཝ་ལེ་ཤ་འདུག། ཨ་ནི་ཚུ་འབད་དེ་འདུག། ཨ་ནི་ཚུ་ང་བཅས་ཀྱིས་ཝེ་ལུ་ཨེཌ་ག་ནི་འབད་མ་ཚུགས་པར་ང་བཅས་ར་བཏོན་བཏོན་བཙོང་སྟེ་འདུག་ཟེར་ཞུ་ནི་སྦེ། ད་ད་མ་ལྷན་ཐབས་ཀྱི་དྲི་བ་ཡོད་པ་ཅིན་ང་གིས་ཞུ་གེ། དེ་ནང་ལུ་དཔལ་འབྱོར་གྱི་གནས་སྟངས་ནང་འབད་བ་ཅིན་ང་བཅས་ར་རེ་རེ་བཞིན་དུ་གིས་ལག་ལེན་འཐབ་དགོ་པའི་གི་ལོ་རྒྱུས་ཅིག་ཨིན་མས། གཞི་འགྱམ་ངོ་མ་ལེགས་ཤོམ་སྦེ་བཙུགས་དགོ་པའི་གི་ལོ་རྒྱུས་ཅིག་ཨིན་མས། ད་ནཱ་ང་བཅས་ར་ནམ་ར་སླབ་རུང་ཏེ་ད་གཡོག་མ་ཐོབ་པའི་གི་དཀའ་ངལ་བུ་ལོན་ཡར་འཛེགས་པའི་གི་དཀའ་ངལ་ལོག་ཅི་ར་གསུངས་དེས་ལགས། ད་བུ་ལོན་འདི་ཏེ་ཁག་མི་ཆེ་ཟེར་ང་གིས་ཞུཝ་མེན། བུ་ལོན་ཁག་ཆེ་ལགས། ཏེ་ང་བཅས་རྒྱལ་ཁབ་ནང་ལུ་གློག་མེ་གི་བུ་ལོན་དང་གློག་མེ་མེད་མི་བུ་ལོན་ཟེར་དབྱེ་བ་ཕྱེ་ནི་ཅིག་ཧེ་མ་ལས་ར་འདུག། ང་ར་གིས་འབད་བ་ཅིན་བུ་ལོན་གློག་མེ་དབྱེ་བ་ཕྱེ་ནི་མི་འོང་ཟེར་ཨིན་ལགས། བུ་ལོན་འདི་ནམ་ར་འབད་རུང་ང་བཅས་ཀྱིས་ལྟ་དགོ་ན་ནམ་ཅིག་ཟེར་རེ་འོང་ཟེར། ད་ཨ་ནི་འབད་ནི་འདི་ད་ལྟོ་པེན་ཌེ་མིག་འོང་སྟེ་གིས་སྦེ་བུ་ལོན་ཤུགས་གནམ་མེད་ས་མེད་ཡར་འཛེགས་འཛེགསཔ་གི་ཏེ་ད་ཚད་གཞི་མེད་ཟེར་ཞུ་ནི་སྦེ། ང་བཅས་ར་གློག་མེ་གི་བུ་ལོན་ཨིན་པ་ཅིན་གློག་མེ་གི་བུ་ལོན་ལུ་སྐྱེད་བཏབ་དགོ་མི་གི་བུ་ལོན་འདི་གིས་མ་གཏོགས་ཅིག་ང་བཅས་ཀྱིས་བུ་ལོན་ཐེབས་ལེན་ལེན་མེད་ལགས། ཏེ་གློག་མེ་གུ་འདི་ང་གིས་འབད་བ་ཅིན་ལྟ་མ་དྲི་བ་ཅིག་འདུག། ཏེ་ང་ནཱ་འཕྲོ་མཐུད་སྦེ་ཞུ་གེ་ཞུ་ནི་སྦེ། གློག་མེ་མེད་མི་གི་བུ་ལོན་ཨིན་པ་ཅིན་འདི་ད་ལྟོ་ང་བཅས་ར་གིས་འབད་དགོ་མི་གི་ལཱ་ཏེ་ཐོབ་ཚད་བཞག་དགོ་མི་ནང་ར་ཡོད་ལགས། ད་ལྟོ་བརྒྱ་ཆ་ལས་ཇི་ཌི་པི་ཨ་ནི་པར་སེན་ཊེཇ་འབད་བ་ཅིན་བརྒྱ་ཆ་ལས་30་དེ་ཅིག་ནང་ར་ཡོད་ཡོད་ཟེར་ཞུ་ནི་སྦེ། ད་ཨ་ནི་ང་བཅས་ར་བུ་ལོན་གུ་ལོ་རྒྱུས་སོ་སོ་ཡོད་པ་ཅིན་ང་ལན་འགྲེལ་བཤད་ལོག་ཞུ་གེ་ཞུ་ནི་སྦེ་ཨིན་ལགས། ད་དཔལ་འབྱོར་གྱི་གནས་སྟངས་སྒྲིང་སྒྲིང་བཟོ་ནི་གི་དོན་ལུ་ང་བཅས་ཀྱིས་ད་རེས་འདས་པའི་གི་ལོ་གཉིས་གསུམ་ཅིག་ནང་ལུ་མི་དབང་མངའ་བདག་རིན་པོ་ཆེ་གིས་འགོ་བཏགས་ཏེ་སྐྱིད་སྡུག་གི་ལས་རིམ་སྦེ་འགོ་བཙུགས་སྦེ་ད་རེས་ཕྱག་ལཱ་མ་ཧིང་བཟུམ་ཅིག་གནང་སྟེ་ཡོད་ལགས། ད་ཨ་ནཱ་ལས་ད་ལྟོ་ཚུན་ཚོད་མ་འབད་གི་ལཱ་ང་བཅས་རྒྱལ་སྲུང་གི་ས་གོ་ལྔ་ནང་ལུ་ད་ལྟོ་ཚུན་ཚོད་མ་གནང་མི་རྒྱལ་ཁབ་ནང་མ་གནང་མི་གི་དེ་ནང་ད་ཀོ་ལེཇ་བཟུམ་སྦེ་མེན་ན་ང་བཅས་ར་སྦྱོང་བརྡར་སྤེལ་ཁང་བཟུམ་སྦེ་དེ་འབདཝ་ད་ལུ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་འདི་དྲག་སྦེ་ཏེ་གནང་སྟེ་ཡོད་ཟེར་མས། ཨ་ནཱ་ལུ་གཞི་བཙུགས་མ་རྩ་གཞི་བཙུགས་སྦོམ་སྦེ་གནང་སྟེ་ཡོད་ལགས། གཉིས་པ་ཟེརཝ་ད་ལུ་ང་བཅས་ར་མི་སྟོབས་ཀྱི་མས། མི་སྟོབས་ཀྱི་ནང་ལུ་ན་གཞོན་30000་ལྷགཔ་ཅིག་བདེ་སྲུངཔ་འཛུལ་ཞིནམ་ལས་བདེ་སྲུངཔ་གིས་སྦེ་ཁ་སླབ་ཀྱི་ལཱ་འབད་མི་འདི་ང་བཅས་ར་ག་ར་གིས་ཤེས་མི་འདི་ཨིན་ལགས། ད་ཨ་ནཱ་ཁོང་ཆ་ཁྱབ་ཁོང་ར་ནང་སེམས་ཁོག་ལས་ར་སེམས་ཀྱི་གཏིང་ལས་ར་དད་པ་སྐྱེས་ཏེ་གིས་སྦེ་སི་ཀི་ལིང་པྲོ་ཇེཀཊ་འདྲཝ་མ་འདྲཝ་ནང་གནང་ཞིནམ་ལས་མི་རེ་རེ་གིས་ཏེ་ལཱ་གཡོག་རེ་འགོ་བཙུགས་ནི་གི་ལཱ་གཡོག་རེ་འགོ་བཙུགས་ཏེ་གིས་སྦེ་འབད་ནི་གི་འཆར་གཞི་འདི་ཚུ་ག་ར་བརྩམས་ཡོདཔ་ད་ལུ་ཏེ་ང་གིས་འབད་བ་ཅིན་དཔལ་འབྱོར་གྱི་གཞི་འགྱམ་འདི་སྒྲིང་སྒྲིང་བཟོ་ནི་གི་ཏེ་དཔེ་ལེ་ཤ་ང་བཅས་ནཱ་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་བཟུམ་འབད་ནི་གི་ད་ང་གིས་ད་མ་དཔལ་འབྱོར་གྱི་སྐོར་ལས་ཨིན་རུང་འདྲ་ལྟ་བཤལ་གྱི་སྐོར་ལས་དྲི་བ་ཅིག་འདུག། གློག་མེ་གི་སྐོར་ལས་དྲི་བ་ཅིག་འདུག། ད་ཨ་ནཱ་ལན་འདི་ང་ར་གིས་འབད་བ་ཅིན་སྤྱི་བསྡོམས་རྐྱབ་སྦེ་ད་ལྟོ་དུས་ཚོད་ཀྱི་ཁྱད་པར་ལུ་ང་དེམ་ཅིག་སྦེ་བཞག་གེ་ཟེར་ཞུ་ནི་སྦེ། ད་དཔེ་སྦེ་ཞུ་བ་ཅིན་ཚོང་གི་སྐོར་ལས་སླབ། ཕྱི་ཚོང་ནང་འདྲེན་གྱི་སྐོར་ལས་སླབ། ཨིང་སྐད་ནང་འབད་བ་ཅིན་ཊེ་ཌི་ཌེ་ཕི་སིཊ་གི་ལོ་རྒྱུས་སླབ་མས། ད་ཨ་ནི་སྦེ་ང་ར་ག་ར་ལུ་ཏེ་ད་དྲི་བ་སྦེ་ཨིན་རུང་འདྲ་ཏེ་ང་རའི་བསམ་འཆར་ཨིན་རུང་འདྲ་ང་བཅས་ར་ཉིནམ་གཅིག་ནང་དྲོ་པ་ལས་ལོང་སྟེ་གིས་སྦེ་ཕྱི་རུ་མ་ཉལ་ཚུན་ཚོད་ག་ཅི་དང་ག་ཅི་ར་བཞེས་དོ་ག་ཟེར། ཁྲོམ་ཁར་འགྱོ་སྦེ་སྦེ་ཉོ་ཚོང་ག་ཅི་དང་ག་ཅི་ར་རྐྱབ་དོ་ག་ཟེར་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལས་མ་ཐོན་མི་གི་ཅ་ལ་ཅིག་བཞེས་དོ་ཡོད་པ་ཅིན་ང་བཅས་འབྲུག་རྒྱལ་ཁབ་ནང་ལས་མ་ཐོན་མི་གི་ཅ་ལ་ཅིག་ཏེ་ཉོ་ཚོང་འབད་དོ་ཡོད་པ་ཅིན་ཨ་ནི་གིས་ང་བཅས་ཀྱི་ཊེ་ཌི་ཌེ་ཕི་སིཊ་ནང་ལུ་གནོད་དོ་ཟེར་ཞུ་ནི་སྦེ་ཨིན་ལགས། དཔེ་གཞན་ཁར་བཞག་མ་དགོ་པར་ད་ལྟོ་ང་བཅས་ནཱ་ར་ཚོགས་ཁང་ནང་ར་ད་ལྟོ་ནཱ་གི་ཇཱས་མིན་ཊི་འདུག་པ་ལགས། ཨ་ནི་ཇཱས་མིན་ཊི་འདི་མེན་པར་ང་བཅས་འབྲུག་ནང་འཁོད་ནང་ར་ཇཱས་མིན་ཊི་བཟུམ་སྦེ་དེ་བ་དགའཝ་དེ་བ་ཞིམ་མི་གི་ཇ་ལེ་ཤ་ཡོད་པ་ལགས། ད་ཨ་ནི་ཐུགས་ཁར་མ་གནང་མ་ང་བཅས་ཀྱིས་ཡར་ཨར་ཨེམ་ཨེ་ནང་ལས་བཏོན་ཏེ་གིས་སྦེ་ཌོ་ལར་བཏོན་ཏེ་ཉོ་ཉོ་གི་ཇ་ཅིག་བཞེས་དེས་པ། དེ་ལུ་འཛོལ་བ་ཨིན་མས་ཟེར་ང་གིས་ཞུཝ་མེན། དེ་ལག་ལེན་འདི་ང་བཅས་ར་ག་ར་གིས་འཐབ་དགོ་མི་དཔེ་ཅིག་ཨིན་མས་ཟེར་ལགས། བཀའ་དྲིན་ཆེ་ལགས།